གཞན་རྫས་ག་ཅི་དགོཔ་སྨོ་ཟེར་བ་ཅིན་ད་ཕར་རྣམ་སྲས་ཚེ་རིང་གི་ཕྱྭ་ཁུག་ཁོ་རའི་གི་ཚིག་ནང་ལུ་ཡང་། བྱང་ཕྱོགས་དཔལ་རི་ལྷུན་པོ་ན། དཔལ་གྱི་སྦ་སྨྱུག་ལྡན་པ་སྐྱེས། ཚིག་བདུན་ཚིག་དགུ་13པ། འཁོར་ལོས་སྒྱུར་བའི་གཡང་རྟེན་ལ་ཟེར་ཡོད་པས། གསུངས་ཏེ་འདི་བཟུམ་སྦེ་གཡང་གི་རྟེན་ལུ་གཙོ་བོ་འདི་ང་བཅས་ཀྱིས་མདའ་དར་ཅིག་དགོ་ཟེར་མས། ད་ཨ་ནི་མདའ་དར་འདི་ཏེ་རིང་ཚད་འདི་ཚིག་བདུན་ཡོད་མི་འདི་ཐ་མ་ཆུང་ཤོས། ཚིག་དགུ་ཡོད་མི་འདི་འབྲིང་པོ། ཚིག་13ཡོད་མི་འདི་རབ་འདི་ཨ་ནི་དགོ། དེ་འབདཝ་ད་ལུ་ད་ཚིག་ང་བཅས་ཀྱི་ནཱ་གཡུས་ཁར་སྐྱེ་མི་གི་སྦ་འདི་ཚུ་འབད་བ་ཅིན་ཏེ་ཚིག་13་14ཡོད་དེ་ཡོད་ཅིག་མཆོད་བཤམས་ནང་ཡང་མི་ཤོངམ་སྟེ། གནམ་མེད་ས་མེད་རིང་མི་ཨ་ནི་དེ་མེན། ཙ་རི་ཉུང་མ་རུ་ཚིག་ཐུང་ཀུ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 ་སྦེ་ཐོན་འོང་པ། ཨ་ནི་འབད་ནི་འདི་གིས་ཚིག་ཐུང་ཀུ་ཐུང་ཀུ་ཐུང་ཀུ་ལེ་ཤ་འབད་མི་ཐོབ་པ་ཅིན་རབ་འདི་ཏེ་13འབད་མི་འདི་མས། ཏེ་དེ་ཅིག་མ་ཐོབ་པ་ཅིན་དེ་འོག་ལས་ཚིག་དགུ་འབད་མི་འདི་མས། དེ་མ་ཐོབ་པ་ཅིན་ཚིག་བདུན་འབད་མི་འདི་མས། ད་ཨ་ནི་ཁ་བྱང་ཧོང་ཏོ་ལུ་སྐྱེ་དགོ་གི་ཏེ་སྦ་སྨྱུག་འདི་ཨ་ནི་དགོ་ཟེར། དེ་ལས་ད་ཨ་ནི་སླབ་ད་ད་ལྟོ་འདི་ནང་དོགས་སེལ་ཞུ་བཞག་དགོ་པས། ཨ་ནི་འབདཝ་ང་བཅས་ར་ད་རེས་ནངས་པ་གི་ཚེ་མདའ་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་ག་ཡི་ཚོང་ཁང་ནང་ལས་ཏེ་ཉོ་སྟེ་སྦེ་ཁྲོང་ཁྲོ་ས་ཆུ་ཆུ་སྦེ་ཡོད་ནི་ད་ཉོ་མེད་པར་མི་གིས་སྟབས་བདེ་ཟེར། ཏེ་སྟབས་བདེ་ཟེར་ཉོ་ཡི། དེ་འབདཝ་ད་ལུ་སྦྱིན་བདག་ལུ་ཉོ་ནི་དང་དེ་ཚུ་སྟབས་བདེ། དེ་འབདཝ་ད་དེ་གིས་ཕན་ཐོགས་ལས་ཆེ་གནོད་པ་ཆེ་ནི་གི་འདྲ་བཟུམ་ཅིག་འདུག་ཟེར། ག་ཅི་སྨོ་ཟེར་བ་ཅིན་དང་པ་ར་ཡར་ཚེ་མདའ་འདི་མགུ་ཏོ་གུ་ལས་བཀག་བཏབ་མས། ཕྱོགས་བཞི་ལས་ཁ་ལས་བཀག། དེ་གུ་ལུ་ལྕགས་ཤོག་གི་སྒྲོ་བཙུགས་སྦེ་སྒྲོ་བཙུགས་ས་གི་ས་གོ་འདི་བཀག་བཀགཔ་ར་མེན་ཅི་མེན་ཅི། དེ་གུ་ལས་ཡར་སྐུདཔ་གིས་བསྡམས་བཞག་བཞགཔ་ཅིག་ར་མས། དེ་ལས་དོ་རུང་མ་ཏེ་ཅིག་ཁར་སྦེ་མདའ་དར་བཏགས་ས་གི་དོན་ལུ་དོང་སྤེལ་བའི་སྒང་ལས་ཏེ་ཚེ་མདའ་སྐྱོན་ཅན་ཨིན་པས། ཏེ་ཚེ་མདའ་ཟེར་མི་འདི་གནམ་མེད་ས་མེད་སྐྱོན་མེདཔ་ཅིག། ང་བཅས་ཀྱི་ཚེ་སྲོག་གི་རྟེན་ཨིན། གཡང་གི་རྟེན་ཨིན། ཏེ་ཁོ་ད་ལྟོ་དེ་ནང་རྟེན་གྱི་གཙོ་བོ་འདི་ར་ཚེ་མདའ་འདི་ཨིན་ས། ཏེ་སྐྱོན་ཅན་ཅིག་འབདཝ་ད་རྩ་ལས་མི་བཏུབ་པས། ཏེ་ག་དེ་སྦེ་འབདཝ་སྨོ་ཟེར་རུང་དང་ཕུ་ལས་ཟེར་སྦེ་མདའ་ཁོ་ར་མ་དཀྲོགས་པར་མདའ་ཡི་རང་བཞིན་འདི་ཡར་མར་ད་ཚིག་གི་ཐད་ཁར་ད་ཅི་ཞུ་དོ་བཟུམ་སྦེ་ཚིག་བདུན་ཚིག་དགུ་13གང་ཐོབ་རུང་ཏེ་འབད་ཞིནམ་གུ་ལས་ཀྱི་མདའ་འདི་སྟོང་པ་ཅིག་བཟོ་ནི་ཡོད། སྟོང་པ་འདི་ཚེ་ཐོག་གི་ལྟག་ལས་ཆུང་ཀུ་ཅིག་རེ་ཏེ་བཟོ། དེ་ལས་ཨ་ནི་སྟོང་པ་འདི་ཅོག་ར་འཐདཔ་སྦེ་ཏེ་ནཱ་མར་རབ་བྱུང་མི་འབད་ཚུགས་པ་ཅིན་ཏེ་ཟངས་ཀྱི་ཟངས་འབད་རུང་དངུལ་འབད་རུང་གཅིག་གི་སྒྲོ་ཅིག་ཡར་མར་བཟོ། ཏེ་ཡར་མར་མདའ་འདི་ལུ་གནོད་པ་མེདཔ་སྦེ་མདའ་འདི་བཀག་ཡང་མི་དགོ། དཀྲུག་ཡང་མི་དགོ། དོང་ཡང་སྤེལ་མི་དགོ། ཏེ་ཨ་ནི་ཡར་མར་བཙུགས། དེ་ལས་མར་སྒྲོ་འདི་ཨ་ནི་དངུལ་དང་ཟངས་ག་ཅི་བཟོ་བཟོ་རུང་ཨ་ནི་གི་མར་མཇུག་མཚམས་ཅིག་ཁར་གནས་ཆ་ཅིག་བཏགས་བཞག། ཏེ་མདའ་འདི་ཨ་ནི་གུ་བཅོམ་འབདཝ་ད་ཏེ་མདའ་དོང་ཡང་སྤེལ་མི་དགོ། མདའ་བཀག་ཡང་མི་དགོ། ཨ་ནི་བཟུམ་སྦེ་དགོ་ནི་ཨིན་པས། ཏེ་ད་རེས་ནངས་པའི་མདའ་འདི་ག་ར་སྐྱོན་ཅན་མས། ཏེ་དེ་སྦེ་འབད་མ་ཚུགས་པ་ཅིན་དེ་ལས་ཏེ་ཕར་ཐོབ་ཐངས་ངོ་མ་འདི་རུང་རྒོད་ཀྱི་སྒྲོ་ཨིན་པས། གཡང་གི་གཡང་ཁུག་ཁོ་རའི་གི་ཚིག་ནང་ལས་མདའ་སྒྲོ་འདི་ལ་བསྟིམ་སྙམ་པས། མདའ་སྒྲོ་འདི་ནི་སྤུ་རུ་འདུག། སྤུ་ནི་རང་བཞིན་ཡལ་གྱིས་དོགས་ཟེར་མ་གཏོགས་ཏེ་མདའ་སྒྲོ་འདི་དངུལ་སྦེ་འདུག་ཟངས་སྦེ་འདུག་ཟེར་དོན་ནི་མིན་འདུག། ཨིན་རུང་ཏེ་ང་ད་ཅི་ཞུ་མི་འདི་ད་ང་བཅས་ར་སྟབས་བདེ། ཨ་ནི་འབད་བ་ཅིན་མདའ་འདི་སྐྱོན་ཅན་མི་དགོ་པས། ཏེ་ཨིན་རུང་ཨ་ནི་ཁོ་ར་ལ་ལུ་ཅིག་འབདཝ་ད་ལུ་ཕྱི་ལས་ཏེ་དངུལ་དང་ཟངས་ཀྱིས་བཟོ་སྟེ་འབད་རུང་དེ་གུ་ལུ་ཏེ་རྒོད་ཀྱི་སྒྲོ་སྦྱར་ནི་ཡོད་པ་ལགས། སྦྱར་བཞག་འབད་ནི་འདུག། ཏེ་ཨ་ནི་སྦེ་འབད་འབད་ཞིནམ་མདའ་སྒྲོ་འདི་ཨིན་མདའ་འདི་ཨིན་ཅི་མིན་ཅི་སྐྱོན་མེདཔ་ཅིག། ང་བཅས་ག་ར་གིས་ད་རེས་ནངས་པ་མ་ཐོབ་པའི་གི་དེ་མིན་འདུག་ལགས། རུང་མར་ཚོང་ཁང་ནང་བཙོང་ས་འབད་རུང་གོང་གི་ཁྱད་པར་ཨ་ཙི་ཡོད་དེ་མས། ཏེ་ད་ཨ་ནི་ལྕགས་ཤོག་གི་སྒྲོ་བཙུགས་ཏེ་སྦེ་གོང་འཇམ་ཏོང་ཏོ་ཅིག་དང་ཟངས་ཀྱི་སྒྲོ་ཡར་མར་སྤུབས་ཏེ་སྦེ་ང་སླབ་དོ་བཟུམ་ཡར་མར་བཙུགས། མདའ་ལུ་སྐྱོན་མ་རྐྱབ་པར་འབད་མི་ཅིག་དེ་ར་གཉིས་འདུག། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ཏི་རུ་ཨ་ཙི་ཙི་ལས་མནོ་བསམ་བཏང་མ་ད་པར་མདའ་སྐྱོན་མེད་པར་ཡར་མར་སྤུབས་མི་འདི་ཉོ་ཚུགས་པ་ཅིན་རང་གི་ཁྱིམ་ནང་ལུ་དེ་ཚེ་གཡང་ཡང་བཀུག་དགོ་པས། གཡང་གི་རྟེན་ནི་དུས་དང་རྣམ་པ་ཀུན་ཏུ་རང་གི་ཁྱིམ་ནང་ལུ་འབྲལ་བ་མེད་པར་མཆོད་བཤམ་གུ་བཞག་དགོ་པས། ཚེ་ཡི་རྟེན་ཨིན། ཏེ་ཨ་ནི་སྐྱོན་མེདཔ་ཅིག་ཏེ་འབད་སོང་ཅི། ཨ་ནི་ངེའི་ཧོངས་ཏོ་ལས་ད་རེས་ནངས་པ་ཕྱྭ་ཁུག་གཡང་ཁུག་གི་ལོ་རྒྱུས་ཞུ་ས་ལུ་ཏེ་དེ་ལས་ཚིག་གི་ཁ་སྐོང་ཅིག་ཨིན། ཏེ་ག་ར་གིས་མཛད་ཚུགས་པ་ཅིན་མི་མང་ལུ་ཞབས་ཏོག་ཅིག་ཨིན་ཟེར་ཞུ་ནི།